སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ནཱ་གི་སྒོང་རྡོག་རྒྱ་ཁྱི་ཚང་འདི་ག་ཏེ་ཁ་ཐུག་སྨོ། འདི་ཨ་ནཱ་ར་ཨིན་ལགས། ཕར་ཡིག་ཚང་ནང་མི་ཡོད་ག་སྨོ། འོང་ལགས། ཅིག་ཤིག་ལགས། ང་སྐྱེལ་གེ་ལགས། ད་གི་བེང་གི་ང་ཕྱག་ཞུ། ཁྱད་མེད། ང་ཕྱག་ཞུ་གེ་ཟེར། ཁྱད་མེད་ཁྱད་མེད། ང་ཕྱག་ཞུ་གེ། ཨ་ནཱ་ར་ཨིན་ཏེ་ལགས། ཁྱད་མེད། ཝའེ་སློབ་དཔོན་བཀྲ་ཤིས་ལགས། བཞེངས་བཞེངས་ཝའེ། ནམ་ལངས་སོ་ཡི། ང་ཆབ་གསང་ཅིག་ཇ་སེང་བདུན་འབག་ཤོག། ཇ་གི་ལོ་རྒྱུས་མ་སླབ་ཝའེ། ནཱ་ཡིག་ཚང་འཐོན་དགོ་མས། འགོ་དཔོན་བྱོན་ཡི་ལགས། འགོ་དཔོན་བྱོན་ཡི་ཟེར་ལགས། ཀྱེ་ག་ལས། ཨ་པ་བཞུགས་ཡི་ལགས། ཝའེ་བྱོན་ས་ཆུ་བ་དེ་སྦེ། That glucose produced during this process is used by the plant for their growth, and oxygen is known as a byproduct, but it is very, very useful for us, especially for the living being like us. So today we will end up our class here, and before I end up the class, I want to give you an homework. So you look into your textbook at the page 176. At there you will find the diagram of a photosynthesis. You draw that one, write the chemical equation, and please make some notes that we have studied today. ཆབ་ཆུ་བཞེས་མི་མི་ཚུ། དཔྱལ་བ་སྦོམ་འགྲོ་མི་ཆེ། ཆང་འདི་མ་མ་ཚུ། ཨ་ཤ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 ། འཐུང་སྲིད་ཡ་ཡ་ཐོན་མེད། མི་རྣམས་ཀུན་གྱིས་སླབ་སྟེ། ཆང་ཟེར་གོ་ལོ་ཡོད་པས། ཆབ་ཆུ་མ་བཞེས་ལ་ཆེ་ན། གསར་མི་དེ། ང་ལམ་འཛོལ་སོངམ་དེ་ནི་ལམ་འདི་མ་འཛོལ་ག། མ་འཛོལ་ཝའེ། གཞན་ད་ཅི་ལས་ར་འོང་ནི་སྦེ་ཨིན། ཨ་ཕ་སློབ་གྲྭ་གི་ལྟག་ལུ་ཁྱིམ་སྟོངམ་ཅིག་འདུག་ལོ་ཟེར། ཨ་ནི་བལྟ་བར་འགྱོ་འགྱོཝ་ཨིན་ཟེར། ལགས་ལགས། བཞུགས་བཞུགས་ལགས། བཞུགས་བཞུགས། ཁྱིམ་སྟོངམ་ཅིག་འདི་འདུག་ག་ལགས། མི་ཐོན་འགྱོ་ཚརཝ་ཅིག་ར་ཨིན་མས། ནངས་པ་ར་སྤོ་ནི་ང་། གཞན་ང་གིས་ཅིག་བལྟ་བཞག་ཡི་ས། དེ་འབདཝ་ད་དེ་ཤུལ་མ་གི་ཟླཝ་ནང་ལས་གི་ཐོན་མི་འགྱོ་ཡི་ལགས་མི། བཏུབ། ཕར་ར་སྡོད་ནི་ང་། ཕར་ར་དགའ་ཏོག་ཏོ་འདུག། དེ་འབད་བ་ཅིན་ཚོགས་བཞེས་ད་གེ་སྨོ་ལགས། བཞེས་སྒོ་གྲ་སྒྲིག་ཚུད་ཅི། བཞེས་སྒོ་ང་ད་ཅི་ཕར་ཁྱིམ་འཚོལ་བར་འགྱོ་ས་ལས་བཟའ་ཚརཝ་ཅིག་ར་ཨིན། ཏེ་ཁྱོད་ར་བཟའ་ད། དེ་མ་འབད་བ་ལགས། ང་ནཱ་གསར་བྱུང་ཟེར་ཏེ་ལྟོ་སྦེ་པགས་བཙོ་སྦེ་གྲ་སྒྲིག་ཡར་སོ་ཡི་ལགས། མི་དགོ། ཁྱོད་ར་བཟའ་ད། དེ་བ་ཅིན་ཏེ་ནཱ་སྒུག་ད་མ་བྱོན་མས་ལགས། ཇ་ཅིག་ཏེ་བཞེས་དགོ་ཏེ། གཡུ་སྒྲོན། ཨ་གཡུ་སྒྲོན། ལགས། ལྟོ་ཟ་གེ་ཤོག། ཨ་ཙི་དགོ་མས་ཨའི། ང་ཁྱིམ་ནང་སྡོད་དོ། ད་ལྟོ་བཞག་ད། ཧེ་མ་ལྟོ་ཟ་གེ་ཤོག་ཤོག། ཨའི་ཨ་ཙི་ཅིག་ང་སྡོད་ཚར་ནི་ར་འབད་དོ། ཨ་ནཱ་ལྟོ་དྲོད་ཅང་མེད་ས། ཙའི་ཁོ་རེ་ཕོརཔ་ཉམས་འཇའ་མི་འཇའ། ཀ་ཏོ་རི་རི་སྦེ་སྡོདཔ་མས་སྨ་རེ། ཁྱེད་ནཱ་སློབ་གྲྭ་ནང་གི་ལྟོ་ཆས་ཐོབ་མི་གི་འདི་ཚུ་ཁྱེད་ར་སློབ་ཕྲུག་འདི་ཚུ་ཟཝ་མེན་མས་ག་ར་ཕབ་སྟེ་ལུས་ཁྱིམ་རེ། མེན་ལགས། ལྟོ་འདི་ཚུ་དུས་ཚོད་ཁར་བྱིན། མ་བཏུབ་བཏུབ་སྦེ་སོང་ནི་འདི་གིས་ཉམས་འཇའ་ཏོ་རི་རི་སྦེ་སྡོད་མི་འདི་ཨ་ནི་མས་ལགས། པ་ཉམས་འཇའ་ར་འཇའ་སྦེ་ཁོ་རེ། ཏེ་སློབ་ཕྲུག་ག་ར་གིས་ར་སོང་ཡི་ན་ཕབ་སྟེ། མ་པ་ང་བཅས་སློབ་ཕྲུག་ག་ར་གིས་ལྟོ་ལ་ཚོད་ལ་འདི་ཁོ་ལུ་ར་བྱིན་དོ་ལགས། ཨིན་ན། ད་ཨིན་ཉམ་པ་ཨ་བུ་འདི་ཚུ་ར་གང་ཕོ་བཟུམ་སྦེ་སྡོདཔ་མས་ཏེ། ད་ཤི་རྣམ་ཅོ་འདི་ཚུ་ར་ཧེམ་བཟུམ་སྦེ། འགྱོ་ཤིག་ཁོ་རེ། པ་ཏེ་ས་ར་བྱོན་ནི་ར་མིན་ནུག་ཏེ། ང་ཚ་གྱང་ལང་ནཱ་ད་འོང་མི་ཏེ། ཡ་ཨིན་མས་སྨོ་ཤིག། ང་བཅས་གཉིས་ལྟ་བཤལ་འགྱོ་ནི་ཡོདཔ་ཏེ་ཁྱོད་ཤེས་ག། ཕྱི་རབས་ཤེས་ཏེ་ལགས་ད་འདི། ད་ག་དེ་འབད་ནི། ཐག་རིང་ཐུང་ཧ་ལམ་ཅིག་འགྱོ་དགོ་ཏེ་ལགས། ད་ད་རིས་འདི་ལྷོད་མི་ཚུགས་ཏེ། ད་ཤུལ་མ་གི་བདུན་ཕྲག་ནང་འགྱོ་བ་ཅིན་ག་དེ་སྦེ་འོང་ལགས། ག་ལས་གོ་རུང་ཤོག་ཤིག། ནང་ན་འགྱོ་སྦེ་བློ་སླབ་གེ། པའོ་དྲོ་པ་བཞེས་ནི་འདི་ཕྱི་རབས་ཕྱི་སྦེ་སྨ་རེ་ས་རེ། ཏེ་དམ་ཆོས་ར་གི་ཞབས་ཁྲ་འདི་སྤྲོ་བ་ཆེ་ཏོག་ཏོ་འདུག་ག་ལགས། ག་དེ་སྦེ་འདུག། པ་ལྟདམོ་ཆེ་བས། སླབ་ཟེར་ཁ་ཙ་ཁ་ཉིནམ་ང་སླབ་ཅི་མེན་ན། ང་ག་རི་བདའ་སྦེ་འགྱོཝ་ད་ཁོང་བུམོ་གསུམ་ལམ་ཁ་ལུ་དཔེ་ཆ་ལྷབ་སྦེ་སྡོད་ནུག་ཟེར། འོང་ལགས། ཏེ་རོགས་བུམོ་ལམ་ཁར་དཔེ་ཆ་ལྷབ་སྡོད་པ་ག་ཅི་མས་ཟེར་ཏེ་ལགས། ཨ་ནི་བུམོ་འདི་ཡང་འདུག་ཟེར་ཞབས་ཁྲ་ནང་། ཛ་ཡི་ཞབས་ཁྲ་འདི་སྐྱེས་པ་རུ་ཏོ་ཡང་མེདཔ་བཟུམ་སྦེ་ག་དེ་སྦེ་འོངམ་སྨོ་སྨོ་ལགས། ས་ར་གི་སྲསམོ་ཡང་སློབ་གྲྭ་ནང་ར་ལུས་སོཔ་འདྲས་མེན་ན་ལགས། པ་དེ་སྦེ་འདི་མེན་ཝའི། ཨིན་ན་ཨའོ་མ་ཤེས་སྨ་རེ་ལགས། ང་འདི་གནམ་མེད་ས་མེད་དོགས་པ་ཆགས་ཅི་ལགས། ལུ་སྦེ་ཁུ་བ་ཤོར་སོ་མེན་ན་ལགས། པ་ཏེ་འབོ་ཏོ་སྨ་རེ་བ་འདི་དྲོ་པ་ལས་བཙུགས་སྟོང་འབབ་ཆདཔ་མས་ཏེ་ཨམ་དང་གཅིག་ཁར། ཨ་ལ་ལ་ལ། ཏེ་ཨམ་ཕི་དང་འབད་སར་འགྱོ་ནི་སྦེ་ཨིན་ན། ཨའོ་ཨམ་ཕི་དང་འབད་སར་འགྱོ་ནི་བཞག་ད་ཡི་སྨ་རེ། ད་མ་ཨཔ་མཁའ་འགྲོ་དྲན་མེད་བརྒྱལ་ནི་མས། ཏེ་དྲན་མེད་བརྒྱལ་ནི་ལཱ་ནཱ་གིས་བཟོ་དོ་བ་ལགས། ཏེ་ར་ག་ཆ་རོགས་ད་རིས་གཟའ་ཟླཝ་འབད་ནི་འདི་གིས་གཡུ་སྒྲོན་ནཱ་ཡོད་གོ་ཤིག། ཡོད་ལགས། དེ་ད་རིས་གཡུ་སྒྲོན་དང་བཤད་ཐོ་བཏང་སྦེ་སྡོད་དགོ་ནི་མས། ཨམ་ཁྱོད་ར་ག་ཏེ་ར་འགྱོ་རུང་ཡར་སོང་བཏུབ་ག། ཏེ་ངེའི་བུམོ་ཁྲོཝ་མ་འབད་སྨ་རེ་ལགས། པ་ག་ཅི་ཚ་ནི་བ་ཇ་ཚ་ཏོམ་གུ་ལས་མར་བླུགཔ་ད། ནང་ན་འདི་མི་འགྱོ་ཁོ་རེ། བྱང་སྒོ་ཁ་ལས་ར་འཐུང་ད་ཡི་ཏེ། ད་ནང་ན་ག་ཅི་འབད་བ་འགྱོ་ནི་ཏེ། ཨ་ནི་སྐད་བཏང་དེ་བ་ཡ་མ་ལས། ག་ལས་ནཱ་འོང་ནི། མ་ཨ་མི་རི་ཀ་ལས་ཨིནམ་བཟུམ་ཅིག་འདུག། ཁྱོད་ར་ཕར་ནང་ན་ལྷོདཔ་ད་ཚར་ཅིག་ཁ་ཕྱེ་བལྟ་ནི་མས་སྨ་རེ། ཡ་སི། ཨའོ་དྲོ་པ་ལས་གྱེན་ལྟ་རྐྱབ་རྐངམ་བརྡུང་ད་ཡི་ས་གི་ཇ་ཚ་ཏོམ་གུ་ལས་མར་བླུག་སྦེ། རྟེན་འབྲེལ་འདི་འདི་ཀྲིག་ཀྲི་ཅིག་མས་སྨ་རེ། ཨིན་རུང་རྣམ་རྟོག་མེད་སྐྱོན་རྟོག་མེད་ས། སྐུ་གཟུགས་བཟང་པོ་ཝའི། ཝའི། སྐུ་གཟུགས་བཟང་པོ་ཝའི་སློབ་དཔོན་བཀྲ་ཤིས་ལགས། ག་ཏེ་ལུ་བྱོན་ནི་སྨོ། པ་ཚོང་དཔོན་དར་རྒྱས་ཨིན་མས་ཏེ། དར་ཞིང་རྒྱས་ཏེ་ར་ཡོད་གོ་ཤིག་ད་རེས་སྐབས་ཅིག། ག་ཏེ་བྱོན་མི་ཟེར། ཡ་ལབ་ཙེ་ག་ཏེ་བྱོན་ནི་ཟེར་ཧེ་མ་ཁྱོད་ང་དྲིས་དྲིས་ཏེ་སྨོ། གཡང་སྒྲོན་འབད་ས་ལས་འོང་མི།